དེ་ལས་ཨ་ནི་བཟུམ་སྦེ་ར་ཏེ་ཡབ་བསྟན་པའི་ཉི་མ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་ཕྱི་ཁ་ལྷོ་ལུ་བཞུགས་ཞིནམ་ལས་ཡུདཔ་ཅིག་ཧ་ལམ་ལོ་གསུམ་དེ་ཅིག་གི་བཞུགས་མ་ཚུགས་པས་མས། ཏེ་ཨ་ནི་སྦེ་འབད་ནི་འདི་གིས་ཏེ་ཨ་ནི་ཡུན་མ་རིངམ་ཅིག་གི་བར་ན་ཀོ་ལུ་ཏེ་བོད་ལུ་ཡབ་བསྟན་པའི་ཉི་མ་ཏེ་དགོངས་པ་རྫོགས་སོ་ནུག་ཟེར། ཏེ་མ་པ་ཏེ་ཡབ་བསྟན་པའི་ཉི་མ་ཁོ་ར་རྡོ་རྗེ་འཛིན་པ་ཆེན་པོ་ཨིན་མས། བསྐྱེད་རྫོགས་ཀྱི་ཉམས་ལེན་ལུ་མངའ་བརྙེས་པའི་ཧེ་རུ་ཀ་སྐུ་དངོས་ཨིན་མས་སྨོ་ལགས། ཏེ་དོན་གྱི་ངོ་བོ་ལུ་ཏེ་ཁོ་ལུ་ཏེ་གཤགས་ནི་ལ་སོགས་པའི་གི་རྣམ་གཞག་ཏེ་ག་ཏེ་འོང་ནི་ཨིན་རུང་ཡང་ང་བཅས་ར་ཏེ་ད་ལྟོ་རྣམ་པར་མ་དག་པའི་ངོ་ནང་ལུ་ཏེ་ད་འབྱུང་བ་བཞི་ཏེ་ད་ཁམས་དྲུག་ལྡན་གྱི་ཕུང་པོ་འདི་ཏེ་ནཱ་འཇིག་རྟེན་ནང་ལུ་ཚར་གཅིག་སྐྱེས་ཚར་བའི་མཐའ་མ་ལུ་ཏེ་རང་བཞིན་གྱིས་ཤི་ནི་འདི་ཏེ་ང་བཅས་ར་ཏེ་ད་དངོས་པོ་གི་ཆོས་ཉིད་བཟུམ་ཅིག་སྦེ་ཡར་སོ་དོ་བ་སྨོ། ད་ཨ་ནི་སྦེ་འབད་ནི་འདི་གིས་ཏེ་ཡུདཔ་ཅིག་ཧ་ལམ་ཡབ་བསྟན་པའི་ཉི་མ་དགུང་ལོ་54་བཞེསཔ་ཅིག་འོང་ནི་མས། ག་ཅི་སྨོ་ཟེར་བ་ཅིན་དཔལ་འབྲུག་པ་རིན་པོ་ཆེ་ང་བཅས་འབྲུག་ལུ་བྱོན་མི་སྒང་དཔལ་ང་བཅས་ལུ་ཡབ་བསྟན་པའི་ཉི་མ་དགུང་ལོ་51་ཨིན་མས་པ། ད་ཨ་ནི་ལོ་གསུམ་དེ་ཅིག་གི་རྒྱབ་ཁ་ལས་དགོངས་པ་རྫོགསཔ་མས་པ། ད་ཨ་ནི་འབདཝ་ད་ལུ་ཏེ་ད་བོད་ལུ་ཏེ་ཡབ་བསྟན་པའི་ཉི་མ་ཏེ་དགོངས་པ་རྫོགས་སོ་ནུག་ཟེར། དེ་ལས་འབད་ཏེ་གནམ་མེད་ས་མེད་ཀྱི་ཚ་གྱང་ཐུག། ད་ཁོ་ར་ལུ་ཡུམ་འདི་ནི་ཧེ་མ་ལས་དགོངས་པ་རྫོགས་སོ་ནུག། ཏེ་ཚེ་འདི་ལུ་བཀའ་དྲིན་ཆེ་ཤོས་ཁོ་རའི་གི་ཏེ་ད་ང་བཅས་ར་འཇིག་རྟེན་གྱི་ཁ་ཐུག་ལས་བྱས་པ་ཅིན་ཏེ་དྲིན་ཅན་གྱི་ཕམ་མས། ཆོས་ཀྱི་ཁ་ཐུག་ལས་བྱས་པ་ཅིན་རིགས་ཀྱི་བདག་པོ་རྩ་བའི་བླ་མ་ངོ་མ་འདི་ཏེ་ཡབ་བསྟན་པའི་ཉི་མ་ཁོ་ར་ཨིན། ཨིན་མས། ད་ཨ་ནི་སྦེ་འབད་ནི་འདི་གིས་ད་གནམ་མེད་ས་མེད་ཀྱི་ཏེ་ད་ཐུགས་འཁྲུལ་སྣང་ལངས། ཏེ་འབད་གེ་ཟེར་བ་འབད་ཐབས་ག་ནི་མེད། ཏེ་འོག་ལས་ཏེ་ཡབ་ཡར་བོད་ལུ་སྦེ་ཏེ་དེ་ལས་ད་ཚ་ང་ཏེ་ཏེ་ཁོ་རའི་གི་ཕྱག་ཞུ་མི་ང་ཡི་ཏེ་ད་འདི་ཚུ་བཏང་སྟེ་གི་སྦེ་ཏེ་བོད་ལས་སྦེ་དེ་ལས་ཏེ་ཡབ་བསྟན་པའི་ཉི་མའི་གི་སྐུ་གདུང་འདི་ཚུ་ད་ད་རུང་ཏེ་ད་ང་བཅས་ར་གསང་བ་གིས་སྦེ་འབད་དགོ་པས་ཨིན་མས། ཏེ་ཕྱི་ཁ་ལུ་འུར་སྒྲ་ཤིག་ཤིག་སྦེ་འབད་ནི་མིན་ནུག། ད་ཨ་ནི་གསང་ཐབས་ཀྱིས་སྦེ་ཏེ་ཡབ་བསྟན་པའི་ཉི་མའི་གི་སྐུ་གདུང་ར་ལུང་ལས་སྦེ་ཏེ་ནཱ་རྟ་མགོ་ལུ་བཞུགས། ཏེ་ཁོ་ར་སྐུ་མཚམས་བཞུགས་སའི་གི་བྱག་ཕུག་ནང་ལུ་སྦེ་ཏེ་དེ་ལས་ཏེ་དེ་ནང་ལུ་ཏེ་ད་དཀྱིལ་འཁོར་འདི་ཚུ་མཆོད་རྫས་འདི་ཚུ་མ་བཏུབ་བཏུབ་སྦེ་བཀྲམ། ཏེ་ཡབ་བསྟན་པའི་ཉི་མའི་གི་ཏེ་སྐུ་གདུང་འདི་དེ་ནང་ལུ་བཞུགས་སུ་གསོལ། ཏེ་ཕྱི་ནང་གསང་བའི་གི་མཆོད་སྤྲིན་དཔག་ཏུ་མེད་པ་ཕུལ་ཏེ་གི་སྦེ་ཏེ་ཉིན་དུ་ཟླ་བརྗེ་སྟེ་གི་སྦེ་ཏེ་ད་གཙོ་བོ་དཔལ་འཁོར་ལོ་སྡོམ་པ་དང་བླ་མ་མཆོད་པ་སྒྲོལ་མ་ཏེ་དེ་ཚུ་གི་བསྐྱེད་རྫོགས་ལུ་བརྟེན་ཏེ་གི་སྦེ་ཏེ་ད་སྐུ་ཚེ་གི་རིམ་པ་འདི་ཚུ་ཡང་ཏེ་རིམ་པ་བཞིན་དུ་སྦེ་བཟུང་། ད་ཨ་ནཱ་ལས་སྦེ་དེ་ལས་ཏེ་ང་བཅས་ར་སྐུ་གདུང་གི་ཞུགས་ཏེ་ད་སྐུ་གདུང་མེ་མཆོད་ད་ཨ་ནི་རྟ་མགོ་གནས་ནང་སྦེ་ར་ཕུལ་ཕུལཝ་ཨིན་མས་པ་ལགས། ད་ཨ་ནི་སྦེ་རྟ་མགོ་གནས་ནང་ལུ་ཏེ་ཕུལ་བའི་གི་གནས་སྐབས་ནང་ལུ་ཏེ་དཔལ་འཁོར་ལོ་སྡོམ་པའི་གི་ཆོ་ག་གི་སྒོ་ལས་དེ་ལས་ཏེ་སྐུ་གདུང་མེ་མཆོད་ཕུལཝ་ད་ལུ་དེ་ལས་ཏེ་གནམ་མེད་ས་མེད་ཀྱི་རྟགས་མཚན་འདི་ཚུ་བཟང་པོ་ཐོན། ཏེ་ད་ནམ་མཁའ་ལུ་འཇའ་སྤྲིན་འཁྱིལ། དེ་ལས་ཏེ་མེ་ཏོག་གི་ཆར་ར་བབས། མི་འདི་ཚུ་གིས་མཐོང་ས་ལུ་ར། ཏེ་ད་ལྷག་པར་དུ་ཡང་སྐུ་གདུང་གི་དབུ་ཐོད་འདི་ཚུ་ཏེ་ཨ་ནི་སྦེ་མེ་མ་བཞེས་པར་མར་བོ་འདི་གི་དབུ་ཐོད་ཀྱི་ནང་ཁོག་ནང་ལུ་ཀླདཔ་འདི་ཚུ་ཏེ་སྐྱ་ཏིང་ཏིང་སྦེ་འཁྱིལ་འོངམ་ད་ཨ་ནི་ཀླད་པའི་གི་ནང་ལུ་ཏེ་ད་ཡིག་གཟུགས་མ་འདྲཝ་ཏེ་ང་བཅས་ར་བོད་ཡིག་བཟུམ་རྒྱ་གར་གྱི་ལཉྫ་བཟུམ་མཁའ་འགྲོ་གི་བརྡ་ཡིག་བཟུམ་སྦེ་ད་ཨ་ནི་འདི་ཚུ་ཏེ་བྱུང་། ཏེ་དེ་ནང་ལུ་ཏེ་ང་བཅས་ར་ཏེ་ད་ག་ཅི་ལོ་དཔལ་འབྲུག་པ་རིན་པོ་ཆེ་ཁོ་ར་ཡང་ཏེ་ཐུགས་ངོམས་པ་མེད་པའི་ཚུལ་གྱིས་ལོག་ཅི་ལོག་ཅི་ར་དེ་ལས་ཏེ་ཨ་ནི་ལུ་གཟིགས་པའི་གི་ལོ་རྒྱུས་ཡོད་ལགས། ད་ཨ་ནི་གི་དབུ་ཐོད་འདི་ལུ་གཟིགས། དེ་ལས་གཞན་ཡང་ཏེ་ད་ང་བཅས་ར་དེ་ནང་ལས་ལྷ་སྐུ་དང་རིང་བསྲེལ་ད་རྣམ་པ་མ་འདྲཝ་ཏེ་ལེ་ཤ་ཅིག་ར་ཏེ་དེ་སྦེ་ཏེ་བྱུང་སྟེ་གི་སྦེ་ཏེ་ཨ་ནི་སྦེ་འབད་ནུག་ཟེར་ཞུ་ནི། ད་ཨ་ནི་སྦེ་འབད་འབད་འབད་དེ་ལས་སྦེ་ཏེ་ད་སྐུ་གདུང་མཆོད་རྟེན་བཞེངས་ནི་གི་ཏེ་ཐུགས་ཀྱི་དགོངས་པ་གཏད་ཨིན་མས། ཏེ་ད་དེ་སྦེ་མི་བཏུབ། ཡབ་རིན་པོ་ཆེ་གིས་ད་སྐུ་གདུང་མཆོད་རྟེན་བཞེངས་ནི་ཨིན་ཟེར། ད་ཨ་ནི་སྐུ་གདུང་མཆོད་རྟེན་བཞེངས་ནི་གི་དོན་དག་ལུ་སྦེ་ཏེ་ད་ཨ་ནི་རིང་བསྲེལ་དང་དེ་ལས་ལྷག་པར་དུ་དབུ་ཐོད་དེ་ལས་ཨ་ནི་ཕྱག་ཞབས་ཀྱི་ཞབས་ངར་གཉིས་ཡར་ཞལ་གྱི་རུ་ཏོ་ཧ་ལམ་ཆ་ཚང་ཡོད་ཟེར་མས། ཆ་མཉམ་ར་སྐུ་ཡི་གི་སྐུ་ཚིགས་ཀྱི་རུས་འདི་ཚུ་ག་ཏེ་ཐོབ་ཐོབ། ཏེ་དེ་ཚུ་ལས་ཏེ་ང་བཅས་ར་ད་ལྷ་སྐུ་གི་རྣམ་པ་མ་འདྲཝ་ཏེ་ཡ་མཚན་ཆེ་ཏོག་ཏོ་སྦེ་ཏེ་དེ་སྦེ་ཡོདཔ་འོང་ནི་མས་ལགས། ད་ཨ་ནི་སྦེ་ཏེ་ཐ་ན་གཞན་འདི་ལུ་ཏེ་ཡབ་བསྟན་པའི་ཉི་མའི་གི་སྐུ་འདྲ་འདི་ཚུ་ཡང་ང་བལྟ་བ་ཅིན་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཕྱག་བཟོ་ར་ཨིན་དོ་མས། ད་ཨ་ནི་བཞེངས་ཏེ་དེ་གུ་ལུ་ཞལ་རྒྱའུ་འདི་ཚུ་ཡང་ཡབ་བསྟན་པའི་ཉི་མ་ཁོ་རའི་གི་སྐུ་གཟུགས་གུ་ལས་འབད་བའི་གི་ཞལ་རྒྱའུ་ངོ་མ་འདི་ཚུ་བཙུགས་ཏེ་གི་སྦེ་ད་ཨ་ནི་སྦེ་ཡོད་ཟེར་མས་ལགས། ད་ཨ་ནི་སྦེ་བཙུགས་པའི་གི་སྐུ་མདུན་ལུ་ད་ཅི་དཔལ་འབྲུག་པ་རིན་པོ་ཆེ་ཁོ་ར་གནམ་མེད་ས་མེད་ཀྱི་ཐུགས་ཁྲོས། ད་ཡབ་འདི་ཨ་ནེམ་ཅིག་སྦེ་ཏེ་དགོངས་པ་རྫོགས་དགོ་མི་འདི་ད་སྡེ་སྲིད་གཙང་པ་གི་ཏེ་ཇུས་ལས་བརྟེན་ཏེ་གི་སྦེ་ཏེ་འོང་ནི་ཨིན་མས་ཟེར་སྨོ། ད་ང་གིས་ཏེ་ད་ཡར་ལས་མར་ནཱ་དེ་སྦེ་ཏེ་ལྷོ་ཡི་གི་རྒྱལ་ཁབ་ནང་ལུ་ཏེ་ནཱ་ཏེ་ད་ཕྱོགས་གཏོགས་ཟེར་སླབ་མས་སྨོ། ཏེ་ད་ནཱ་ལུ་ཕེབས་པའི་གི་ཏེ་ཤུལ་མ་ལུ་ཏེ་སྡེ་སྲིད་གཙང་པ་ལུ་ཡང་ད་རུང་ཏེ་ང་གིས་ནཱ་ལས་ཡར་བཀའ་ཤོག་གི་ལན་འདི་ཚུ་ཏེ་ད་དབུ་སྐམ་སི་སི་སྦེ་ཕུལ། དེ་ལས་སྦེ་དམག་འདི་ཚུ་རྐྱབ། དམག་གིས་ཏེ་ཁོང་གིས་ང་ལུ་གླགས་མ་ཁེལཝ་ད་ལུ་ད་ང་ལུ་མ་པ་ལས་ཁོང་གིས་གླགས་མི་ཁེལ་བས་མནོ་ཞིན་ན་ད་ངེ་གི་ཡབ་འདི་ལུ་ཁོང་གིས་མ་བཏུབ་ཅིག་འབད་འོང་ནི་མས་ཟེར། ད་ཐུགས་ཀྱི་དོགས་པ་གནམ་མེད་ས་མེད་བཞེས། ད་ཨ་ནེམ་ཅིག་ཡབ་ལུ་ཏེ་བྱུང་དགོ་མི་འདི་ད་ངེ་གི་ཐོདཔ་ལས་བརྟེན་ཏེ་ཨིན་ཟེར་ཁོ་ར་ཏེ་གནམ་མེད་ས་མེད་ཀྱི་བློ་འགྱོད་པ་སྐྱེས་ཏེ་གི་སྦེ་ཏེ་ད་ང་གིས་ཨ་ནེམ་ཅིག་འདི་སྡེ་སྲིད་གཙང་པ་ལུ་ཏེ་ད་སྲ་ཀྲག་ཀྲ་སྦེ་མ་འབད། ཁོ་ལུ་མ་འགྱོད་སྦེ་འབད་འབདཝ་འབད་བ་ཅིན་ཏེ་ད་ལྟོ་ངེ་གི་ཡབ་ལུ་ད་ཨ་ནི་བཟུམ་མའི་གི་ཏེ་འདི་ཚུ་ད་ལྟོ་བྱུང་དགོ་མི་ཨིན་ཟེར་ཨིན་མས། ད་ ད་ཨ་ནི་སྦེ་ཏེ་དེ་ལས་ད་ཨ་ནི་ཆ་མཉམ་ར་ད་ང་ལས་བརྟེན་ཏེ་ཨིན་སྨ་རེ་ཟེར། ཏེ་ཅིག་དེ་ལས་ཏེ་ང་བཅས་ར་ཕ་དང་བུ་ཟེར་མི་འདི་ད་ཚེ་ལན་ཚེ་གཅིག་ནང་གི་ད་ཕ་བུ་ཟེར་མི་འདི་གནམ་མེད་ས་མེད་ཀྱི་འབྲེལ་བ་ག་ཅི་གི་ཐད་ལས་འབད་ས་ཅི་རུང་སྨོ། སྨོན་ལམ་གྱི་ཐད་ལས་འབད་ས་ཅི་རུང་ཤ་རུས་ཀྱི་ཐད་ལས་འབད་ས་ཅི་རུང་བརྩེ་གདུང་གི་ཐད་ལས་འབད་ས་ཅི་རུང་དམ་ཚིག་གི་ཐད་ལས་འབད་ས་ཅི་རུང་ཕ་དང་བུ་ཡི་གི་འབྲེལ་བ་འདི་གཞན་དང་མ་འདྲཝ་ཅིག་ཡོདཔ་ཏེ། དེ་ལས་བརྟེན་ཏེ་གིས་སྦེ་ཏེ་ཡབ་ཞལ་མ་མཇལ་བར་ཏེ་ཁོ་ར་ནཱ་གཞན་གྱི་གཡུས་ཁ་ལུ་བཞུགས། ཡབ་འདི་ཡར་ཏེ་ད་ཏེ་ཡུམ་འདི་ཧེ་མ་ལས་དགོངས་པ་རྫོགས་སོ། དེ་ལས་ཏེ་ད་ཁོ་ར་ལུ་ཡོད་རུང་མེད་རུང་སྲས་གཅིག་གིས་མིན་ནུག་ཟེར། ཏེ་ཁོ་ར་གཤགསཔ་ད་ལུ་དེ་གདོང་ཁར་མེད་པར་ད་ཨ་ནི་སྦེ་ད་ང་ཡབ་ཀྱི་ཞལ་ཅིག་ར་མཇལ་མ་ཚུགས་པར་ཏེ་གཤགས་ཅི་ཟེར། དེ་ལས་ཏེ་ཡབ་ཀྱི་སྐུ་འདྲ་འདི་ཚུ་བཞེངས། ཏེ་ལྟ་བུ་ན་བུ་ཏེ་མཆོདཔ་དཀར་མེ་འདི་ཚུ་བརྒྱ་ཕྲག་བརྒྱ་ཚར་སྦེ་ཕུལ། ཏེ་བཤགས་པ་ཕུལ། དེ་ལས་ཏེ་སྐུ་བསྟོད། ཏེ་ད་ཡབ་བསྟན་པའི་ཉི་མ་ཁོ་རའི་གི་སྐུ་བསྟོད་དཔལ་ལྡན་འབྲུག་པའི་གདུང་དུ་ལུགས་གཉིས་ཀྱི་ཟེར་མི་འདི་ཚུ་ཡང་ནས་ཡང་དུ་བསགས། དེ་དང་གཅིག་ཁར་ལུ་ཡིག་བརྒྱ་འདི་ཚུ་ག་དེ་དྲག་དྲག་དག་ཚང་ཏེ་བཤགས་པ་ཕུལ་ཏེ་གིས་སྦེ་ཏེ་ད་ཡུདཔ་ཅིག་ལས་ཏེ་ཁོ་རའི་གི་ཐུགས་ཀྱི་ཉམས་སྣང་ནང་ལུ་ཏེ་ཡབ་བསྟན་པའི་ཉི་མ་བྱོན་ཏེ་གིས་བུ་ཆུང་བུ་ཆུང་ད་འབདན་བཏུབ་པས། ད་ཁྱོད་ཀྱིས་བཤགས་པ་ད་ཁྱོད་ནི་སུ་འགྱོད་པ་སྐྱེ་མི་དགོ་ཟེར། ད་ཁྱོད་ཀྱིས་ཏེ་ད་ང་བཅས་ར་ཏེ་བཤགས་པ་ཟེར་མི་གི་སྙིང་པོ་ངོ་མ་འདི་འགྱོད་པ་འདི་མས་པ་ཏེ་སྨོ། འགྱོད་པ་མེད་ན་བཤགས་པས་མི་དག་པས། སྔ་ཕྱིར་སྡིག་པ་ཁོང་དུ་དུག་སོང་ལྟར། ངོ་ཚ་འཇིགས་སྐྲག་འགྱོད་པ་ཆེན་པོས་བཤགས་ཟེར། ཏེ་ད་བཤགས་པའི་གི་སྙིང་པོ་འདི་འགྱོད་པ་ཨིན་ཟེར་མས་པ། ད་ཨ་ནི་འབདཝ་ད་ལུ་ང་བཅས་ར་ཏེ་བཤགས་པ་འདི་ཁ་ལས་ག་དེ་སྦེ་ར་བཤགས་པ་ག་ཅི་ར་བཏང་དགོ་རུང་བཏང་། དྲི་མེད་བཤགས་རྒྱུད་བཏང་དགོ་རུང་བཏང་། བླམ་རྡོ་རྗེ་འཛིན་འདོན་དགོ་རུང་འདོན། ག་ཅི་ར་བཏང་རུང་ཏེ་ནང་ཁོག་ནང་ལུ་ཏེ་ཨ་ནི་འགྱོད་པ་འདི་མེད་པ་ཅིན་ཏེ་བཤགས་པ་འདི་ཏེ་མི་འགྱོ་ཟེར། ཨ་ནི་བཟུམ་སྦེ་ད་ཁོ་ར་ཏེ་ད་གནམ་མེད་ས་མེད་ཡབ་འདི་ལུ་ཐུགས་ཀྱི་འཕྲེང་། ཏེ་ང་བཅས་ར་སེམས་ཀྱི་སྐྱོ་སྣང་ཕ་བུ་ཁ་བྲལ་ཡི་གི་སྡུག་བསྔལ། ལྷག་པར་དུ་ཏེ་ད་ངེ་གི་ཏེ་ད་བྱ་སྤྱོད་ལས་བརྟེན་ཏེ་གིས་ཡབ་ལུ་ཨ་ནེམ་ཅིག་བྱུང་ཡི་ཟེར་མི་ཅིག་ཏེ་ཐུགས་ལུ་གནམ་མེད་ས་མེད་ཀྱི་འགྱོད་པ་དཔག་ཏུ་མེད་པ་ཅིག་བྱུང་སྟེ་གིས་སྦེ་ཏེ་བཤགས་པ་ཕུལ་ལས་བརྟེན་ཏེ་གིས་སྦེ་ཏེ་ཡུདཔ་ཅིག་ལས་བཤགས་པ་དག་སྟེ་གིས་སྦེ་མ། དེ་ལས་ཏེ་ག་ཅི་ལོ་ཡབ་རིན་པོ་ཆེ་བསྟན་པའི་ཉི་མ་གིས་དེ་ལས་ཏེ་དག་སྣང་ནང་ལུ་ཞལ་སྟོན་ཏེ་བུ་ཆུང་ད་བཏུབ་པས་སྨ་རེ། ད་ཁྱོད་ཀྱིས་ཏེ་ད་ཆ་མཉམ་ར་དག་པས་ཟེར་གྱི་གསུང་གི་གནང་བ་ཐོབ་པའི་གི་དེ་ཚུ་ཡང་ཏེ་ཕར་རྒྱལ་སྲས་གདུང་འཛིན་སྤྲུལ་སྐུ་གི་རྣམ་ཐར་ནང་ལུ་ཡང་དེ་སྦེ་འདུག་ཟེར་མས། ཞུན་ཐིགས་གདུང་ལས་སྐུ་འདྲ་རིན་པོ་ཆེ། ཤིན་ཏུ་ཚ་ཞིང་མཚོན་པ་བཞེངས་ནས་སུ། ཡབ་མཆོག་རྗེས་སུ་ལུས་པའི་འགྱོད་བཤགས་ལ། ཉིན་མཚན་མེད་པར་འབད་པའི་ཐུགས་ཉམས་ལ། ཡབ་རྗེ་བྱོན་ནས་ཚངས་པའི་གནང་བ་བྱིན། བུ་ཆུང་ཉེས་བྱས་ཐམས་ཅད་དག་གོ་གསུངས་ཟེར། ད་ཨ་ནི་སྦེ་གསུངས་གསུངསམ་མས་པ། ད་ཏེ་ཡབ་བསྟན་པའི་ཉི་མ་གི་ཁོ་རའི་གི་སྐུ་འདྲ་དེ་ཏེ་ཁོ་རའི་གི་སྤུ་ཐེ་དང་དེ་ཚུ་ལས་བརྟེན་ཏེ་བཞེངས། དེ་ལས་ཨ་ནི་བཞེངས་པའི་གི་སྤྱན་སྔ་ལུ་ཏེ་ཡབ་མཆོག་རྗེས་སུ་ལུས། ཏེ་ང་ར་ནཱ་ལུ་འོང་། ཏེ་ངེ་གི་བྱ་སྤྱོད་ལས་བརྟེན་ཏེ་གིས་ཁྱོད་ལུ་ཨ་ནི་སྦེ་བྱུང་ཡི་ཟེར་མི་གི་འགྱོད་པ་གིས་དུས་ཉིན་མཚན་མེད་པར་ཏེ་མཆོད་པ་ཕུལ་བཤགས་པ་ཕུལ་ལས་བརྟེན་ཏེ་གིས་སྦེ་ཏེ་ཡབ་བསྟན་པའི་ཉི་མ་ཁོ་རའི་ཏེ་དཔལ་འབྲུག་པ་རིན་པོ་ཆེ་གི་གནས་དང་ཡུལ་སྲོལ་འདྲེས་པའི་གི་ཉམས་སྣང་ལུ་བྱོན་ཏེ་གིས་སྦེ་བུ་ཆུང་ཟེར་ད་འབདན་ཁྱོད་ཀྱི་ཉེས་པ་ཆ་མཉམ་ར་དག་པས་སྨ་རེ་ཟེར་ད་ཨ་ནི་སྦེ་གསུངས་མི་གི་ཏེ་ད་དག་སྣང་འདི་ཚུ་ཡང་བྱུང་། ཨ་ནི་མ་བྱུང་ནང་འཁོད་ལུ་ཏེ་བཤགས་པ་ཕུལ་ཏེ་གིས་སྦེ་ཏེ་ཡོད་པས་ཟེར་མས་པ་སྨོ་ལགས། ད་ཨ་ནི་སྦེ་མཛད་དེ་གིས་སྦེ་ཏེ་དེ་ཚུ་ཡང་ག་ར་དག། ད་དེ་གིས་མ་ཚད་ཏེ་ཡབ་རིན་པོ་ཆེ་གཤགས་སོ་ནུག་ཟེརཝ་ཅིག་དེ་ལས་ཏེ་ད་ང་བཅས་ར་ད་ཡར་བོད་ལུ་ཡོད་པའི་གི་དབུས་གཙང་གི་ཆོས་སྡེ་ཆ་མཉམ་ནང་ལུ་ཏེ་དེ་ལས་འབུལ་བསྔོ་བསྔོ་བ་ཐུགས་སྨོན་འདི་ཚུ་གནང་ནི་གི་བསྔོ་རྟེན་སྐྱབས་འཇུག་མ། དེ་བཟུམ་སྦེ་ཏེ་ང་བཅས་ར་ལྷོ་མོན་ཁ་བཞི་གི་ནང་ལུ་ཡོད་པའི་གི་ད་ཆོས་ལུགས་ང་བཅས་ར་དེ་ཁ་ལས་ར་ས་སྐྱ་དགེ་ལུགས་རྙིང་མ་བཀའ་བརྒྱུད་ལ་སོགས་པའི་གི་ཏེ་རིས་མེད་ཀྱི་ད་ཆོས་ལུགས་ཆོས་སྡེ་དང་སྒྲུབ་སྡེ་འདི་ཚུ་ནང་ཕར་ཏེ་ད་ཡབ་བསྟན་པའི་ཉི་མ་གི་དགོངས་རྫོགས་ལུ་དམིགས་ཏེ་གིས་སྦེ་ཏེ་ད་ལོ་གྲངས་ཟླ་ཚེས་སྐུ་ཚེ་འདི་ཚུ་དང་འཁྲིལ་ཏེ་གིས་སྦེ་དེ་ནང་ཕར་མང་འགྱེད་ཆང་འགྱེད་དེ་ལས་ནཱ་བསྔོ་རྟེན་ཏེ་དེ་སྦེ་ང་བཅས་ར་ཏེ་ད་མར་མེ་ལ་སོགས་པ་ཕུལ་ནི་འདི་ཚུ་ཡང་ཏེ་དེ་སྦེ་ཕུལ་གྱི་ཁར་ལུ་ཏེ་ཡབ་བསྟན་པའི་ཉི་མ་འདི་ངོ་མ་འདི་ཏེ་དགོངས་པ་རྫོགས་ནི་འདི་ཏེ་ཟླཝ་གསུམ་པའི་གི་ཚེས་21ལུ་ཏེ་21ལུ་དགོངས་པ་རྫོགས་རྫོགསཔ་ཨིན་མས། ད་ཨ་ནི་གུ་ལུ་ལྟ་བུ་ན་བུ་ཏེ་སྐུ་མཆོད་བཟུང་ནི་གི་བཙུགས། ཏེ་ང་བཅས་ནཱ་སྤུ་ན་ཁ་རྫོང་ནང་འབད་ས་ཅིག་རུང་ཏེ་ཕར་ལས་གསོལ་ཐབ་ནང་བྱོན་རནམ་ད་གི་འབུམ་འདི་ཐང་ཐང་མ་འདི་ཡབ་བསྟན་པའི་ཉི་མའི་སྐུ་མཆོད་ཀྱི་བཞུགས་འདུག་མས་པ་ཏེ་སྨོ། ད་དེ་བཟུམ་སྦེ་ང་བཅས་ར་སྤ་རོ་གི་རབ་སྡེ་དང་དབང་འདུས་ཀྱི་རབ་སྡེ་འདི་ཚུ་ནང་སྦེ་ཏེ་ཡབ་བསྟན་པའི་ཉི་མའི་གི་སྐུ་མཆོད་འདི་ཏེ་ད་ཨ་ནི་ཟླཝ་གསུམ་པའི་གི་21གི་ཟེར་བཟུང་ནི་ཡོད་ཟེར་ཞུ་ནི། ད་ཨ་ནི་སྦེ་འབད་འབད་འབད་དེ་ལས་ཏེ་ད་ཨ་ནི་ད་སྤྱིར་བཏང་གི་ང་བཅས་ར་ཡབ་བསྟན་པའི་ཉི་མ་དགོངས་པ་རྫོགས་པའི་གི་སྤྱི་ལོ་འདི་ཨ་ནི་ཡར་བོད་ལུ་སྡེ་སྲིད་གཙང་པ་དང་གཅིག་ཁར་ད་ཨ་ནི་སྦེ་གི་ལོ་ནང་ར་མེན་པ་སྨོ་ཤིག། སྤྱི་ལོ་མེན་དུས་ཀྱི་ཤུལ་ཤུལ་མེན། སྤྱི་ལོ་1619ལུ། ད་སྤྱི་ལོ་འབད་བ་ཅིན་སྤྱི་ལོ་1619། ཏེ་རང་ལུགས་ཀྱི་གནམ་ལོ་འབད་བ་ཅིན་ས་ལུག་ཟླཝ་གསུམ་པའི་གི་ཚེས་21ལུ་ད་ཨ་ནི་སྦེ་ཏེ་དགོངས་རྫོགས་རྫོགསཔ་ཨིན་མས་ཟེར་མས་པ། ཏེ་ད་ཨ་ནི་གི་སྐབས་ལུ་ད་ཏེ་ད་འདི་ལ་ལུ་ཅིག་གིས་ཡབ་བསྟན་པའི་ཉི་མ་འདི་ཏེ་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་གྱིས་བཀྲོངས་བཀྲོངསམ་ཨིན་ཟེར་གྱི་ལོ་རྒྱུས་ཅིག་ཡོད་ཟེར་མས་པ། དེ་སྦེ་ཐོན་དགོ་མི་འདི་ག་དེ་སྦེ་འདུག་ཟེར་བ་ཅིན་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ནཱ་འབྲུག་ལུ་རྒྱབ་ཐལ། འབད་ཞིནམ་ལས་ཏེ་ནཱ་ལས་ཡར་ད་བཀའ་ཤོག་གི་ལན་འདི་ཚུ་ཡང་ཏེ་ཨ་ག་ར་ག་སྦེ་ག་རེ་རེ་སྦེ་ཕུལ། ཏེ་དམག་རྐྱབ་སྟེ་འབད་ས་ཅིག་རུང་དམག་གིས་ལཱ་མ་ཁེལ་བའི་སྒང་ལས་ཏེ་ཡར་བོད་ལུ་གནམ་མེད་ས་མེད་གདུག་རྩུབ་སྟོན་སྟོན་འོང་ནི་བ་གཙང་པ་ཕུན་ཚོགས་རྣམ་རྒྱལ་གྱིས། དེ་ལས་ལྷག་པར་དུ་ཏེ་ད་ཨ་ནི་ང་བཅས་ལུ་བྱ་དམ་པད་དཀར་བཀྲ་ཤིས་ཟེར་མི་འདི་མཁས་གྲུབ་ལྷ་དབང་བློ་གྲོས་ཀྱི་ཉེ་གནས་ཨིན་པས། ད་ཨ་ནི་ཁོ་གིས་མཛད་པའི་གི་རྣམ་ཐར་ཏེ་ང་བཅས་ལུ་གདུང་འཛིན་རྒྱལ་སྲས་རིན་པོ་ཆེ་གི་ཏེ་ད་རྣམ་ཐར་ཟེར་མི་འདི་ཁ་གསལ་ཤོས་ཅིག་སྦེ་བཞགཔ་ཨིན་མས་པ། ད་ཨ་ནཱ་ལུ་ཡང་ཨ་ནི་སྦེ་འདུག་ཟེར་མས་པ། དེ་སྒང་ལུ་ཏེ་ད་གཞན་འདི་ལུ་མཁས་གྲུབ་ལྷ་དབང་བློ་གྲོས་ཏེ་ད་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་གྱིས་ཏེ་ཕར་གཞིས་ཀ་རྩེ་ལུ་འབོ། ཏེ་ཨ་ནི་སྦེ་བཞག་པའི་གི་ལོ་རྒྱུས། ད་ཨ་ནི་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་གྱིས་མཁས་གྲུབ་ལྷ་དབང་བློ་གྲོས་ཕར་གཞིས་ཀ་རྩེ་ལུ་འབོ། ཏེ་ཕར་ལུ་བཞགཔ་ད་ཕྱག་ཞུ་སྟེ་བྱ་དམ་པད་དཀར་བཀྲ་ཤིས་ཡོདཔ་མས། ཨ་ནི་གི་སྐབས་ལུ་ཡབ་བསྟན་པའི་ཉི་མ་ཕར་འབོ་སྟེ་གི་སྦེ་བཞག་ནུག་ཟེར་མས་པ་ཏེ། ད་ཨ་ནི་སྦེ་འབདཝ་ད་ཨ་ནི་འདི་ཚུ་ག་ཅི་གི་ཐད་ལས་དཔྱད་དེ་འབད་ས་ཅིག་རུང་ཏེ་ད་མི་ལ་ལུ་ཅིག་གིས་ད་ཡོངས་གྲགས་ཨིན་ཨིན་ཟེར་མས་པ། ཏེ་ཡབ་བསྟན་པའི་ཉི་མ་འདི་སྡེ་སྲིད་གཙང་ཕུན་ཚོགས་རྣམ་རྒྱལ་གྱི་ཀྲོང་ཀྲོངམ་ཨིན་ཟེར། ད་ཀྲོང་ཀྲོངམ་ཨིན་རུང་མེན་རུང་འདི་ད་ཐག་ཆོད་པ་ཅིག་ག་ཏེ་མིན་ནུག་ཨིན་མས། དཔལ་འབྲུག་པ་རིན་པོ་ཆེ་ཁོ་ར་གིས་མ་གསུངས་མས། རྣམ་ཐར་འདི་ཚུ་ནང་ཡང་མིན་ནུག། ཨིན་ཏེ་འབད་ས་ཅིག་རུང་ད་ཨ་ནི་གི་གནས་སྟངས་འདི་ཚུ་ལུ་བལྟཝ་ད་ལུ་ད་དོགས་པ་ཆུང་ཀུ་ཅིག་འདི་ཟ་དགོཔ་ཅིག་འདུག་ཟེར་མས་པ། ཡབ་བསྟན་པའི་ཉི་མའི་གཤགས་ཐངས་འདི་ལུ། ད་ཁོང་གིས་ག་དེ་སྦེ་བཀྲོངས་ཅི་ག་འདི་ཏེ་སླབ་ནི་མེད། ད་མཚོན་ཆ་ཕུལ་ཏེ་བཀྲོངས་ཅི་ག། ད་དང་ཕུ་འབད་བ་ཅིན་བླམ་དང་དཔོན་འདི་ཚུ་མང་ཆེ་བ་ཏེ་ང་བཅས་ར་ཨོལ་ལྐོག་དར་གྱིས་བསྡམས་ཏེ་གི་བཀྲོངས་མི་ལོ། སྐྱོ་མ་ལ་མ་དར་བཏུལ་ཏེ་བཀྲོངས་མི་ལོ་ཟེར་གྱི་ལོ་རྒྱུས་འདུག་པ་ཏེ་སྨོ་ཤིག། ད་ཨ་ནི་བཟུམ་འབདཝ་འོང་ག་མི་ཤེས་ཟེར་གྱི་དོགས་པ་ཨིན་མས་ལགས། ད་ཨ་ནི་སྦེ་བྱུང་སྟེ་ད་དེ་ཚུ་ཏེ་ང་བཅས་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་བཟུམ་ཅིག་གི་དབང་དུ་བཏང་བ་ཅིན་ཏེ་མཚམས་མེད་ལྔ་ཡི་གི་སྡིག་པ་བསགས་ཚརཝ་མས་ཏེ་སྨོ་ཤིག་ལགས། ཏེ་ད་ཡབ་བསྟན་པའི་ཉི་མ་ག་དེམ་ཅིག་སྦེ་ཁོ་གིས་བཀྲོངས་ར་བཀྲོངས་བཀྲོངསམ་ཨིན་ཟེར་བ་ཅིན་ད་ཁོ་གིས་དམག་རྐྱབ་སྟེ་གཞན་བླམ་ག་དེམ་ཅིག་ཏེ་བསད་བསདཔ་འོང་། ད་ང་བཅས་ར་དགེ་ལུགས་པའི་གི་ཕྱོགས་སུ་གཏོགས་པའི་གི་ཆོས་སྡེ་ག་དེམ་ཅིག་ཁོ་གིས་ཏེ་ད་དབང་བཙོང་ནུག། དགེ་ལུགས་པའི་གི་ཆོས་སྡེ་གནམ་མེད་ས་མེད་ཀྱི་ཏེ་ད་ཆོས་སྡེ་འདི་ཚུ་མེ་བཏང་མི་གི་ལོ་རྒྱུས་འདུག། དེ་ནང་ལུ་བཞུགས་པའི་འཕགས་པའི་དགེ་འདུན་ག་དེམ་ཅིག་ལུ་གནོད་གནོདཔ་འོང་། དེ་ནང་ལུ་བླ་མ་དགེ་བཤེས་གཉེན་ག་དེམ་ཅིག་འོང་། དེ་དང་ཅོག་ར་འཐདཔ་སྦེ་ང་བཅས་ར་ཡབ་བསྟན་པའི་ཉི་མ་བཟུམ་ཅིག་བཀྲོངས་བཀྲོངསམ་ཨིན་པ་ཅིན་ཡབ་བསྟན་པའི་ཉི་མ་ཟེར་མི་འདི་དང་པ་ཅིག་གིས་དཔལ་ལྡན་འབྲུག་པའི་གི་གདུང་མས། གཉིས་པ་ཅིག་གིས་ཏེ་ང་བཅས་ར་རིམ་གཉིས་ཀྱི་ལམ་ལུ་མངའ་བརྙེས་པའི་གི་རྣལ་འབྱོར་པ། ཆོས་ཉིད་ཀྱི་དོན་རྟོགས་པའི་གང་ཟག་འབདཝ་ད་དགྲ་བཅོམ་པ་ཨིན་པས། ཨ་ནི་སྦེ་འབདཝ་ད་ལུ་ཏེ་དགྲ་བཅོམ་པ་ཅིག་བསད་པ་ཅིན་མཚམས་མེད་ལྔ་ཡི་ལས་ཨིན་སྨོ་ཤིག་ལགས། ཏེ་ཨིན་ཏེ་འབད་ས་ཅིག་རུང་ཁ་ཅིག་ཅིག་ལས་ཁོ་གིས་ཏེ་བྱང་ཆེ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་བཟུམ་ཅིག་དང་ཕྱད། དཔལ་འབྲུག་པ་རིན་པོ་ཆེ་གིས་ང་བཅས་ར་ཐ་མལ་གྱི་སྒོ་ལས་སྦེ་ཏེ་ད་ཁོ་ཨ་ནི་སྦེ་བསད་དུམ་དུམ་མེན་པར་ཞིནམ་ད་མངོན་སྤྱོད་དྲག་པོའི་ཕྲིན་ལས་ཀྱི་སྒོ་ནས་ཆོས་སྐྱོང་ཡེ་ཤེས་མགོན་པོ་གིས་ཏེ་ད་མངོན་སྤྱོད་དྲག་པོའི་ཕྲིན་ལས་ཀྱི་སྒོ་ལས་བསྒྲལ་བསྒྲལཝ་ད་ལུ་ཏེ་ད་ང་བཅས་ར་ཆོས་སྐྱོང་ཡེ་ཤེས་མགོན་པོ་གི་སྒོ་ལས་བསྒྲལ་མི་འདི་ཚུ་དང་པ་ཅིག་ཡེ་ཤེས་མགོན་པོ་ཁོ་ར་གིས་ར་ཏེ་བསྒྲལ་ད་སྨོ། ང་བཅས་ར་ཡེ་ཤེས་མགོན་པོ་གིས་གཏོར་རྒྱབ་འདི་ཚུ་འཕངས་སྦེ་སྦེ་དེ་ལས་དགྲ་བོ་འདི་ཚུ་བསྒྲལ་ཟེར་ཤུལ་ཤུལ་རྦད་ཟེར་རྐྱབ་ནི་ཡོདཔ་སྨོ། དཔའ་བོ་འདི་ཚུ་གཡུལ་ལས་རྒྱལ་བའི་གི་དཔའ་རྟགས་བཟུམ་ཅིག་སྦེ། ཨ་ནཱ་ལུ་ཏེ་ད་ང་བཅས་ར་མགུ་ལ་ནི་དཔའ་ཡི་ལག་ཏུ་ཞུགས། རྣམ་ཤེས་འདི་ཆོས་ཀྱི་དབྱིངས་སུ་དྲངས་ཟེར། ད་འདི་ཚུ་དོན་དག་གནམ་མེད་ས་མེད་གོ་བ་འདུག་པ་ཏེ། ད་ཕར་ལས་ཚུར་དམག་རྐྱབ་པར་འོང་མི་ད་བསྟན་པའི་གི་དགྲ་བོ་འདི་ཚུ་ཏེ་མགུ་ཏོ་ལགཔ་འདི་ཚུ་འདི་ཏེ་ནཱ་མཚོན་ཆ་གིས་གཏུབ་བསད་དེ་གི་སྦེ་འབད་ད་ས་ཅིག་རུང་གཙོ་བོ་འདི་ང་བཅས་ར་ཕྱིའི་ལུས་ཤ་ཁྲག་གི་ཕུང་པོ་འདི་ག་དེ་སྦེ་འབད་དེ་འབད་ས་ཅིག་རུང་ནང་སེམས་རིག་པ་རྣམ་པར་ཤེས་པ་འདི་ཏེ་ད་རེས་ང་བཅས་ར་བྱང་ཆུབ་སེམས་དཔའ་འདི་ཚུ་གིས་འབད་ག་ལས་མངོན་སྤྱོད་དྲག་པོའི་ཕྲིན་ལས་ཀྱིས་བསྒྲལ་ཏེ་འབད་དེ་འབད་ས་ཅིག་རུང་ཏེ་ད་ཆོས་ཀྱི་དབྱིངས་སུ་ལུ་དྲངས་ད་ཟེར་མས་པ། ཏེ་ད་ཆོས་ཀྱི་དབྱིངས་སུ་ལུ་དྲངས་ད་པ་ཅིན་ཏེ་སྡེ་སྲིད་གཙང་པ་ཁ་རྗེ་གནམ་མེད་ས་མེད་ཕྱིན་ནུག་མས། ཨིན་མས། ད་ཁོ་ལས་ངན་དཔག་ཏུ་མེད་པ་ཅིག་བསགས་བསགས་པའི་གི་སྡིག་ཅན་གྱི་རྒྱལཔོ་ཅིག་ཨིན་མས། ཏེ་ད་དེ་ཞིང་བཅུ་ཚང་བའི་གི་དགྲ་བོ། ཏེ་ལྷག་པར་དུ་ཏེ་ད་ང་བཅས་ར་ཆོས་དོན་མ་ཧེ་ཟུབ་ཅིག་མི་བཏང་བཏང་མི་གི་ཏེ་སངས་རྒྱས་ཀྱི་བསྟན་པའི་གི་ཏེ་ད་རྩ་བ་བཤིག་བཤིགཔ་ང་བཅས་ར་ད་ཉེ་ཡི་གི་མཚམས་མེད་ལྔ། སྐུ་གཟུགས་མཆོད་རྟེན་ལྷ་ཁང་བཤིག་པ་སོགས་ཟེར་བ་ལས་ཉེ་ཡི་མཚམས་མེད་སྡིག་ཆེན་མཐོལ་ལོ་བཤགས་ཟེར། ཏེ་ད་དགེ་སློང་དགེ་ཚུལ་བསད་དང་བཙུན་མ་ཕབ་སྨོ་ཤིག། ད་དེ་ནང་ལུ་དགེ་སློང་དགེ་ཚུལ་ག་དེམ་ཅིག་ཏེ་བསད་བསདཔ་འོང་། ཏེ་དམག་བཏང་ཨ་ནི་འབདཝ་ད་ད་ཨ་ནི་འབདཝ་ད་ལུ་ད་ང་བཅས་ར་མཚམས་མེད་ལྔ་ཡི་ལས་ཉེ་ཡི་མཚམས་མེད་ལྔ་ཡི་གི་ལས་ཏེ་བསགས་བསགསཔ་ཨ་ནི་འདི་ཚུ་མཚམས་མེད་འདི་ཚུ་ལུ་ཞིང་བཅུ་ཚང་བའི་གི་དགྲ་བོ་ཟེར་སླབ་མས་ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་འདི་ཚུ་ཏེ་ད་ང་བཅས་ར་ཕར་བསྒྲལ་བའི་སྐབས་སུ་ལུ་ཏེ་ཞིང་བཅུ་ཚང་བའི་དགྲ་བགེགས་ཀྱི་སྙིང་ལ་ལྕགས་ཀྱུ་ཅན་གྱིས་བཏབ། སྐེ་ནས་ཞགས་པ་ཅན་གྱིས་འཆིང་། ཡན་ལག་ལྕགས་སྒྲོག་ཅན་གྱིས་བསྡམས་ཟེར་ད་ཨ་ནི་སྦེ་བསྒྲལ་དགོ་པས། ད་ཨ་ནི་ཏེ་བསྒྲལ་ད་ཞིནམ་ལས་ཏེ་ད་ཁོ་རང་གི་གཟུགས་ཕུང་འདི་ད་རྡོ་རྗེ་ཚེར་མ་ཅན་གྱི་ནད་བཏབ་སྟེ་གི་སྦེ་ཏེ་ཤི་ག་དེ་སྦེ་སྡུག་བསྔལ་ག་དེ་སྦེ་མྱོང་སྟེ་འབད་ས་ཅིག་རུང་སེམས་རིག་པ་རྣམ་ཤེས་ཀྱི་ཤེས་པ་འདི་ཏེ་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་འཕགས་པ་སྤྱན་རས་གཟིགས་སྐུ་དངོས་དེ་དང་གཅིག་ཁར་ཆོས་སྐྱོང་ཡེ་ཤེས་མགོན་པོ་སངས་རྒྱས་ཐམས་ཅད་ཀྱི་མཐུ་སྟོབས་ནུས་པའི་གི་རང་གཟུགས་གཅིག་ཏུ་བསྡུས་པའི་གི་ངོ་བོ་མས། ཏེ་ཁོང་གཉིས་ཀྱིས་ཏེ་ཁོ་གི་རྣམ་ཤེས་འདི་མར་ཏེ་དམྱལ་བ་དང་ངན་སོང་གི་སྡུག་བསྔལ་མྱོང་མ་དགོཔ་ཅིག་ཏེ་བཟོ་ད་འོང་། ཏེ་ཕྱོགས་གཅིག་ལས་འབད་བ་ཅིན་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་འདི་སྐལ་བ་བཟང་བཟང་མི་གང་ཟག་ཅིག་ཨིན་མས་མནོ་ཅིག་ཏེ་དེ་སྦེ་ བཏངམ་མས་ཟེར་ཞུ་ནི་ལགས། ད་ཨ་ནི་ཨ་ནི་སྦེ་བྱུང་བྱུངམ་མས་ལགས། ད་ཡབ་བསྟན་པའི་ཉི་མ་སྨོ་ཤིག་ལགས། ད་ཨ་ནི་སྦེ་བཞག་ཨིན་མས།